ཏེ་ཁ་ཙ་ག་གིས་བརྗེད་མ་བཏུབ་པའི་གི་གནས་ཚུལ་ཅིག་འདི་ཏེ་ང་བཅས་མི་དབང་མངའ་བདག་རིན་པོ་ཆེ་བསོད་ནམས་ཅན་གྱི་རྒྱལ་པོ་མངའ་ཐང་ཅན་གྱི་རྒྱལ་པོ་ཤེས་རབ་ཅན་གྱི་རྒྱལ་པོ་ཅིག་གིས་མི་སེར་ མི་འབུམ་བདུན་གྱི་སྦུག་ལུ་ས་ཐེའུ་ནང་ལུ་ ཡབ་རྗེ་དམ་པ་ལུ་ཕྱག་གསུམ་འཚལ་གནང་མི་འདི་ང་བཅས་འཛམ་བུ་གླིང་ག་ར་གིས་དཔེ་ལྟ་བཏུབ་ཅིག་དང་དུས་ཨ་ནཱ་ཕར་འགོ་བཙུགས་ཏེ་ང་བཅས་ཆ་ཁྱབ་ཀྱིས་ཟླཝ་དགུ་པའི་22འདི་ང་བཅས་འབྲུག་མི་ག་ར་གིས་དང་པ་ར་མི་དབང་མངའ་བདག་རིན་པོ་ཆེ་ལུ་ཕྱག་གསུམ་འཚལ་དགོ། དེ་ལས་ཨ་ནཱ་ཕར་འགོ་བཙུགས་ཞིནམ་ད་ལུ་ང་བཅས་ར་གི་ཨ་པ་དང་ཨའི་ལུ་ཕྱག་གསུམ་འཚལ་དགོ། ཏེ་ད་རིས་ང་གིས་མི་དབང་མངའ་བདག་རིན་པོ་ཆེ་གི་མཚན་ཅིག་ཞུཝ་ད་ལུ་ང་བཅས་མི་མང་ག་ར་གིས་སྐྱབས་སུ་མཆིའོ་ཟེར་མི་ཅིག་འདྲ་འདྲ་གསུང་གནང་། ཏེ་ང་བཅས་རྒྱལ་ཁབ་ནང་ལུ་ཁ་ཙ་ཡབ་རྗེ་དམ་པའི་འཁྲུངས་སྐར་ལུ་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་གི་ཡབ་ལུ་ཕྱག་འཚལ་མི་འདི་ལུ་ལགས།